ད་ཨ་ནི་འབད་ནི་འདི་གིས་དེ་ལས་ད་ང་གིས་དཔེ་བཟུམ་ཅིག་སྦེ་ཞུ་བ་ཅིན་བདེ་གཤེགས་ཕག་མོ་གྲུ་པ་ཆོས་རྗེ་དྭགས་པོ་རིན་པོ་ཆེའི་སློབ་མ། བདེ་གཤེགས་ཕག་མོ་གྲུ་པ་འདི་ཁོ་མཁན་པོ་ཁམས་ལས་ར་དེ་ལས་ཡོན་ཏན་སྦོམ་སྦྱང་མཁས་པ་གནམ་མེད་ས་མེད་ཅིག་ཨིན་མས། ཏེ་ཡར་བོད་ལུ་བྱོན་ཞིནམ་ལས་ས་ཆེན་ཀུན་དགའ་སྙིང་པོའི་གི་སྐུ་མདུན་ལུ་ཁོ་ར་གིས་སྒོམ་འདི་ཚུ་རྐྱབ། རྩ་རླུང་གི་ཉམས་ལེན་འདི་ཚུ་འབད། ག་ར་བསྟེན་འབད་ཚར་ཞིནམ་ལས་ཁོ་གི་ཏིང་ངེ་འཛིན་གྱི་ཡོན་ཏན་འདི་ས་ཆེན་ཀུན་དགའ་སྙིང་པོ་གི་མཐོང་ལམ་གྱི་ཡོན་ཏན་ཨིནམ་ངོ་སྤྲོད་ནུག། དེ་ལས་དོ་རུང་ཁོ་ར་གི་རྩ་བའི་བླ་མ་གཉིས་གསུམ་ཅིག་གིས་ར་ཁོ་མཐོང་ལམ་གྱི་ཡོན་ཏན་རྟོགས་ཆེཝ་ཨིནམ་ལུ་ངོ་སྤྲོད་ནུག། ཏེ་ལོག་ཤུལ་མ་ཅིག་ཁར་དྭགས་པོ་རིན་པོ་ཆེའི་སྐུ་མདུན་ལུ་ཁོ་དང་བླ་མ་ཞང་གཉིས་གཅིག་ཁར་ལུ་བྱོན་སྦེ་དེ་ལས་ཏེ་བླ་མའི་སྐུ་མདུན་ལས་དེ་ལས་ཕྱག་རྒྱ་ཆེན་པོ་ལྷན་ཅིག་སྐྱེས་སྦྱོར་གྱི་གདམས་ངག་འདི་ཚུ་ཞུ་སྦེ་སྒོམ་འབདཝ་ད་ཏེ་ཁོང་གཉིས་ཐུགས་མ་ཚིམ་མས། བློ་ཅ་ཅ་མས། དྭགས་པོ་གིས་ཕྱག་རྒྱ་ཆེན་པོ་ཡང་ཧ་གོ་ཡི། ཏེ་ག་དེ་སྦེ་ར་འབད་ས་ཅི་རུང་ཧེ་མ་སྒོམ་མི་འདི་བ་ལྷགཔ་ཐེབས་ཁོ་ནང་ལས་ག་ནི་ཡང་མིན་ནུག། དེ་བ་འདི་ཡར་སོངམ་དྲག་ནི་མས་ཟེར། ཏེ་དྭགས་པོ་རིན་པོ་ཆེ་གིས་མཁྱེན་སྦེ་ད་ནངས་པ་མཁན་པོ་དང་དགེ་བཤེས་གཉིས་གདམས་ངག་ལོགས་སུ་སྦེ་གནང་ནི་ཨིན། མཁན་པོ་ཡར་བྱོན་ཟེར། ཕག་མོ་གྲུ་པ་ཡར་སྐུ་མདུན་ལུ་བྱོན་སྦེ་འབད་ཞིནམ་ལས་ཏེ་ཁྱོད་ཀྱིས་ཧེ་མ་གི་སྒོམ་འདི་ཚུ་ག་དེ་སྦེ་ར་རྐྱབ་ཅི། ག་དེ་སྦེ་ར་འབད་ཡི། ཉམས་མྱོང་ག་དེ་སྦེ་ཡོད་ཟེར་ཁོ་རའི་གི་ཉམས་མྱོང་དང་འདི་ཚུ་ཞུ། ཏེ་ཨ་ནི་མཐོང་ལམ་གྱི་ཡོན་ཏན་ཡུལ་ལུ་སྐྱེས་ཆེཝ་ཨིནམ་ལུ་ངོ་ཨ་ནེ་སྦེ་སྤྲོད་ཅི། ཨ་ནེ་སྦེ་སྤྲོད་ཅི་ཟེར་དེ་སྦེ་ཞུཝ་ད་ལུ་དགེ་བཤེས་ཁམས་པ་འདི་གི་སྒོམ་པ་འདི་ནི་ལྟོ་ཨང་གོ་ཨ་ནེམ་ཅིག་ཕྱེ་ཨང་གོ་ཨ་ནེམ་ཅིག་དགའ་ཡི་ཟེར་སྐུ་མདུན་ལུ་ཨ་ཁ་ཨ་ནེམ་ཅིག་བཞག་བཞགཔ་མས། ཨ་ནི་ཨ་ནེ་སྦེ་བཅམ། ཕག་མོ་གྲུ་པ་ལུ་ལྟ་སྟངས་མཛད་པ་ཙམ་གྱིས་ཕག་མོ་གྲུ་པའི་གི་ཧེ་མ་གི་ཐུགས་རྒྱུད་ལུ་ཡོད་པའི་གི་སྒོམ་ཆ་མཉམ་ཡལ་ཡར་སོ་ནུག། དེ་ལས་ཉམས་རྟོགས་ཀྱི་ཡོན་ཏན་ཆ་མཉམ་ཡལ་འགྱོ་སྟེ་དེ་ལས་ད་ཨ་ནི་འབད་ས་ཅིག་ཆོས་རྗེ་དྭགས་པོ་རིན་པོ་ཆེ་ད་ཁྱོད་ར་ཕར་ཨ་བབ་ཕྱི་སོང་སྦེ་ཨ་བ་ཨ་ཙི་ཙི་ཁམས་སངས་ཡར་སོང་ཟེར་གསུངས་པས། ཏེ་ཕྱི་ཐོན་སྦེ་ཕར་རྡོ་གཅིག་ཁར་འཛེགས་སྦེ་བཞུགས་པའི་སྒང་ལས་ཧེ་མ་གི་བླམ་ཚུ་གིས་མཐོང་ལམ་ལུ་ངོ་སྤྲོད་མི་གི་ཡོན་ཏན་ཆ་མཉམ་ཡལ་སོང་། ཏེ་ཕྱག་རྒྱ་ཆེན་པོ་ལྷན་ཅིག་སྐྱེས་སྦྱོར་གྱི་རྟོགས་པ་ཐུན་མོང་མ་ཡིན་པ་འདི་རྒྱུད་ལུ་ཤར་འོང་སྦེ་འབད་ཞིནམ་ལས་ཏེ་ཁོ་ར་གནམ་མེད་ས་མེད་ཀྱི་དད་པ་ཐུན་མོང་མ་ཡིན་པ་ཅིག་སྐྱེས། ཏེ་ལོག་ཤུལ་མ་བླ་མའི་སྐུ་མདུན་འོང་ཕྱག་རྒྱ་ཆེན་པོའི་གདམས་ངག་ཞུ་དགོ་པས་ཟེར་ཞུཝ་ད། ཏེ་ཕྱག་རྒྱ་ཆེན་པོའི་གདམས་ངག་ད་ཅི་ཁྱོད་ར་ཨ་བ་ཁམས་སངས་ལུ་བཞུགས་པའི་སྒང་ཁྱོད་རའི་གི་ཐུགས་ལུ་ཆགས་མི་འདི་ཨིན། ཨིན་རུང་ཏེ་ཁྱོད་སངས་རྒྱས་འཁོར་བ་འཇིག་གི་སྤྲུལ་པ་མ་འོངས་པ་ནང་ལུ་གདུལ་བྱ་སྐྱོང་བ་ལུ་ཕན་ཐོགས་ནི་གི་ཆེད་དུ་ལུ་ཏེ་གནང་གེ་ཟེར་གསུངས། ད་ཨ་ནི་སྐབས་ནང་ལུ་ཏེ་དེ་ལས་ཕག་མོ་གྲུ་པ་ཁོ་ར་ཝའི་ཧེ་མ་གི་བླམ་འདི་ཚུ་ག་དེ་སྦེ་ཨིན་ན་སྨོ་ཟེར་མི་འདི་ལོག་ཅི་ལོག་ཅི་ར་གསུང་དགོཔ་བྱུང་ཡི་ཟེར་མས། དེ་ལས་ཧེ་མ་གི་བླམ་འདི་ཚུ་གིས་གདམས་ངག་ཡང་གནང་། འདི་ཚུ་ཡང་ཞུ། ཡར་ལས་མཐོང་ལམ་གྱི་བདེན་པ་མཐོང་ལམ་ཨིནམ་ལུ་ངོ་སྤྲོད་འབད། ད་ཨ་ནི་བཟུམ་སྦེ་བྱུང་། ཏེ་དེ་ལས་བླ་མ་ཞང་ལུ་ཏེ་ཁྱོད་ཀྱིས་ང་བཅས་བླ་མ་རིན་པོ་ཆེ་འདི་ག་དེ་སྦེ་མཐོང་ཅི་ག་ཟེར། ག་དེ་སྦེ་མཐོང་ཏེ་ཨ་རྒས་མགུ་ཏོ་སི་སུ་སུ་ཅིག་སྦེ་མཐོང་ཅི་ཟེར་མས། ང་བཅས་སངས་རྒྱས་རྡོ་རྗེ་འཆང་ཟེར་མི་འདི་མངོན་སུམ་སྦེ་མཇལ་ཡི་སྨ་རེ་ཟེར། ད་ཨ་ནི་འབད་ནི་འདི་གིས་བླ་མ་ཞང་དྭགས་པོ་རིན་པོ་ཆེའི་སྐུ་མདུན་ལས་སེམས་ངོ་མ་འཕྲོད་པར་ལོག་ཤུལ་མ་དྭགས་པོ་རིན་པོ་ཆེའི་སྐུ་ཚ་དབོན་སྒོམ་ཚུལ་ཁྲིམས་སྙིང་པོའི་གི་སྐུ་མདུན་ལས་ཨ་ནི་སྦེ་སེམས་ངོ་འཕྲོད་མས། དེ་བཟུམ་སྦེ་ཆོས་རྗེ་དྭགས་པོ་རིན་པོ་ཆེ་ཁོ་ར་བཟུམ་ཅིག་ར་འབད་ས་ཅི་རུང་རྗེ་བཙུན་མི་ལ་གི་སྐུ་མདུན་ལས་དེ་ལས་ད་ཡི་དམ་གྱི་ལྷ་ཡི་ཞལ་མཇལ། ལོངས་སྐུ་གི་ཞིང་ཁམས་འདི་ཚུ་མཇལ། སྤྲུལ་སྐུ་གི་ཞིང་ཁམས་འདི་ཚུ་མཇལ། གནམ་མེད་ས་མེད་བསྟེན་འབད་ས་ཅི་རུང་ཐུན་མོང་མ་ཡིན་པའི་གི་རྟོགས་པ་འདི་རྗེ་བཙུན་གྱིས་ཁོ་གདུལ་བྱ་སྐྱོང་ནི་གི་ལུང་བསྟན་བྱུང་ནཱ་ལས་བཏང་མི་ང་གསུང་ནི་མེན་ན། ཁྱོད་ལུ་ད་ལྟ་དང་མ་འདྲ་བའི་གི་སེམས་ཀྱི་ངོ་བོ་ལྷག་གེར་མཐོང་ནི་གི་དུས་ཅིག་ལོག་ཤུལ་མ་བྱུང་། ཨ་ནི་གི་སྐབས་ནང་ལུ་ཕ་རྒན་ང་ལུ་ཡང་ད་ལྟོ་དང་མ་འདྲ་བའི་གི་དད་པ་ཅིག་དང་། གདམས་ངག་ལུ་ཡང་ད་ལྟོ་དང་མ་འདྲ་བའི་གི་ཡིད་ཆེས་ཅིག་ཨ་ནི་གི་སྐབས་ལུ་བྱུང་ཟེར་གསུངམ་མས། ཏེ་ཐད་ཀར་ཐད་ཀར་དེ་སྦེ་བྱུང་ནི་མིན་ནུག་མེན་ན་ལོ་སྦེ། འཇམ་ཏོང་ཏོ་སྦེ་ཚོརཝ་མས་ག་ཞུ་ཡི་ཟེར་བ་ཅིན་ཏེ། གདམས་ངག་ཟེར་མི་འདི་དེ་ལས་ཏེ་ལམ་འདི་མ་ལེགས་པའི་རིམ་པ་བཞིན་དུ་འགྱོ་བ་ཅིན་ལེགས་ཤོམ་ཡོད། ཏེ་བྱག་གི་གུ་ལས་མར་ཕྲང་ཕྲང་ར་མཆོང་བ་ཅིན་ཏེ་ཉེན་ཁ་སྦོམ་ར་ཡོད་དེ་ལས། དེ་གི་གནད་ཁ་མ་ཤེསཔ་ཅིག་ཏེ་ང་ཡང་རྩ་ལས་ར་མེན་མས་དེ་ལས། སློབ་མ་ཁྲིད་པའི་གི་ཐབས་ལུ་མཁས་པ་མེད་ས་ཅིག་རུང་ཉམས་མྱོང་ཡོད་མི་ཅིག་ར་ཨིན། ད་ཨ་ནི་འབདཝ་ད་ཁྲིད་ཐངས་འདི་ཉམས་མྱོང་ཆུང་ཀུ་ཅིག་ཡོད་པ་ལུ་བརྟེན་ཏེ་གིས་སྦེ་ང་གིས་ཐབས་ཤེས་སྣ་ཚོགས་ཀྱི་སྒོ་ལས་ཁྲིད་པའི་གི་རྒྱུ་མཚན་དེ་དེ་ར་ཨིན་ཟེར་ཞུ་ནི་དེ་ལས། ད་ཨ་ནི་འབདཝ་ད་ད་དེ་བཟུམ་འགྱོ་མི་བཏུབ། ད་ཅི་ཞུ་ཡི་མེན་ན་དེ་ལས། བི་མ་མི་ཏྲ་དང་ཛྙཱ་ན་སུ་ཏྲ་གཉིས་ཤྲཱི་སིང་ཧའི་སྐུ་མདུན་ལུ་ ཧེ་མ་འབད་མ་མི་དྲག་ཅག་གདམས་ངག་མཐར་ཕྱིན་བྱོན་སོང་ནུག། ལོག་ཤུལ་མ་ཛྙཱ་ན་སུ་ཏྲ་བྱོན། གདམས་ངག་མཐར་ཕྱིན་པ་གིས་མ་ཚད་རྫོགས་པ་ཆེན་པོའི་གནས་ལུགས་ངོ་མ་དེ་ཁོ་རྟོགས། ལོག་ཤུལ་མ་འབད་མ་མི་དྲག་ལུ་དོ་རུང་ཛྙཱ་ན་སུ་ཏྲ་འོད་སྐུ་ལུ་གྲོལ་བའི་གནས་སྐབས་ནང་ཨ་ནི་ཁར་གནང་སྟེ་བ་ལྷག་ཁོ་མངོན་དུ་མ་གྱུར་པས། དེ་བཟུམ་སྦེ་འཇམ་ཏོང་ཏོ་སྦེ་ལྷང་ལྷང་ར་རྟོགས་ནི་ཅིག་ང་གིས་འདི་མཐོང་ར་མ་མཐོང་། ཏེ་ཁྱོད་ཀྱིས་གཟིགས་པ་ཅིན་གནག་ཚོང་ལེགས་ཤོམ་མས་ཟེར་ཞུ་ནི། ང་གིས་འདི་རྩ་ལས་ར་མ་མཐོང་སྟེ། གདམས་ངག་གི་གནད་འགག་འདི་ཚུ་དེ་ལས། དེ་བཟུམ་སྦེ་ད་ནཱ་ལས་ཕར་ཞུ་དགོ་པས། ས་སྐྱ་པཎ་ཆེན་ཟེར་མི་འདི་སྐྱེ་བ་25གི་བར་ན་ཀོ་ལུ་རྗེ་བཙུན་འཇམ་པའི་དབྱངས་ཀྱིས་རྗེས་སུ་བཟུང་བཟུངམ་ཅིག་ཨིན་མས། དེ་ལས་ཁོ་ར་སྐྱེ་བ་སྐྱེ་བ་རྣམས་སུ་ཡང་དང་ཡང་། མཁས་པ་མཁས་པའི་ཚོགས་ལ་མངོན་སྦྱངས་པས། ཚེ་འདིར་ལན་རེ་གསུང་རེ་ཐོས་ཙམ་གྱིས། ལུང་རིགས་ཀུན་ཤེས་ཀུན་དགའ་རྒྱལ་མཚན་དཔལ། ཟེར་དབུ་ལུ་གཙུག་ཏོར་དང་བཅས་པ། མུ་སྟེགས་འཕྲོག་བྱེད་དགའ་བོ་རྒྱ་གར་ནང་ལས་དེ་ལས་ནང་པའི་གི་བསྟན་པ་འདི་ཚུ་བསྣུབས། བོད་ལུ་ཡང་སངས་རྒྱས་ཀྱི་བསྟན་པ་བསྣུབ་ནི་སྦེ་སྐྱེ་རོང་ལུ་བྱོནམ་ད་ལྷོདཔ་ད་ལུ་ས་པཎ་ཡར་ལས་མར་མ་བྱོན་ལོ་ཉིནམ་13གྱི་བར་ན་ཀོ་ལུ་རྩོད་པ་བཏང་སྟེ་གི་སྦེ་མུ་སྟེགས་འཕྲོག་བྱེད་དགའ་བོ་ཚར་བཅད། ཏེ་དེ་ལས་ཨ་ནི་བཟུམ་སྦེ་མཛད་ཚུགས་པའི་གི་མཁས་པ་ཆེན་པོ་དེ་ཁོ་རའི་གི་ཨ་ཞང་རྗེ་བཙུན་གྲགས་པ་རྒྱལ་མཚན་གྱི་སྐུ་མདུན་ལས་གདམས་ངག་འདི་ཚུ་ཞུ་འབདཝ་ད་ང་ལུ་བླ་མའི་རྣལ་འབྱོར་གྱི་གདམས་ངག་འདི་ཚུ་ཞུ་དགོ་ཟེར་ཞུཝ་ད་ལུ་རྗེ་བཙུན་གྲགས་པ་རྒྱལ་མཚན་གྱིས་གསུངམ་མས། ད་ལྟོ་ཁྱོད་ལུ་བླ་མའི་རྣལ་འབྱོར་གྱི་གདམས་ངག་གནང་རན་ར་མ་རན། ཁྱོད་ཀྱིས་ད་ལྟོ་ང་ལུ་ངེའི་ཨ་ཞང་ཨིན་མནོཝ་ཅིག་མ་གཏོགས་ཏེ་སངས་རྒྱས་དངོས་ཀྱི་འདུ་ཤེས་འདི་ཁྱོད་ཀྱིས་ང་ལུ་ཡོད་ར་མེད། ཏེ་ལོག་ཤུལ་མ་རྗེ་བཙུན་གྲགས་པ་རྒྱལ་མཚན་སྙུང་གཞི་གིས་ཐེབས། ཏེ་ཁོ་ར་ཞིང་གཞན་ལུ་བྱོན་ནི་ཡང་ནི་འབད་བའི་ཁ་ཐུག་ལུ་ཏེ་ས་སྐྱ་པཎ་ཆེན་ཁོ་ར་གིས་དེ་ལས་ཐུན་མོང་མ་ཡིན་པའི་གི་དད་པ་གིས་ཕྱག་ཕྱི་ཞབས་ཏོག་འདི་ཚུ་ལེགས་ཤོམ་སྦེ་ཞུ་གནམ་མེད་ས་མེད་བདེན་པའི་འབད་བའི་སྒང་ལས་ཏེ་གྲགས་པ་རྒྱལ་མཚན་གྱིས་གསུངམ་མས། ད་འབདན་ད་བླ་མའི་རྣལ་འབྱོར་གནང་མི་གི་དུས་ལུ་བབ་ཅི། ད་འབདན་ད་ཞུ་ཞིནམ་གནང་ནི་ཨིན་ཟེརཝ་ད་ད་ཨ་ནི་ལུ་གདམས་ངག་འདི་གནང་ངོ་འཕྲོད་འགྱོཝ་མས། དེ་ལས་ས་སྐྱ་པཎ་ཆེན་རྗེ་བཙུན་འཇམ་པའི་དབྱངས་སྐུ་དངོས་ལྟ་བུ་ཨ་ནེམ་ཅིག་ལུ་དེ་རྟོགས་ནི་གི་དོན་ལུ་དཀའ་ངལ་ཨ་ནེམ་ཅིག་བྱུང་འདུག། ཏེ་ང་ལྟཝ་ད་འདི་རྒྱུ་མཚན་དང་དགོས་པ་མ་ལྷོད་ཟེར་ཅིག་འདུག་ཟེར་ཞུ་ནི། ཏེ་དེ་འབདཝ་ད་ད་ང་བཅས་ར་གིས་ད་མར་ལས་ལམ་འདི་རིམ་པ་བཞིན་དུ་འགྱོ་ནི་འདི་གནམ་མེད་ས་མེད་གལ་ཆེ་དྲགས་ཡོད་ཟེར་ཞུ་ནི། ད་ཞི་གནས་ཞི་གནས་ཟེར་མི་འདི་ར་ང་བཅས་ར་སེམས་རྣམ་རྟོག་གི་རྦ་རླབས་འཕྲོ་འདུ་འདི་མར་ཞི་ཞིནམ་ད་ཨ་ནི་གི་ཐོག་ལས་སེམས་ཀྱི་གནས་ཆ་འདི་ཐོབ་ར་ཐོབ་དགོ་ཟེར་ཞུ་ནི། ཏེ་ཕྲང་ཕྲང་ར་དེ་སྒོམ་ཅིག་གསལ་ངར་དང་བཅས་སྒོམ་མི་གི་སྒོམ་འདི་གིས་འདུ་ཤེས་མེད་པའི་གི་ལྷ་དང་དུད་འགྲོ་ལུ་སྐྱེ་བ་འདི་རྩ་ལས་ར་མི་སྲིད་ཟེར་ཞུ་ནི། དེ་འབད་བ་ཅིན་ད་ང་བཅས་ར་ཕྱག་རྒྱ་ཆེན་པོ་དང་རྫོགས་པ་ཆེན་པོ་གི་གདམས་ངག་ག་ར་ཕྲང་ཕྲང་ར་ཡར་ལས་ཐོབ་མི་ཚུགས། ཏེ་མར་ལས་རིམ་པ་བཞིན་དུ་འགྱོ་དགོ། ཏེ་ད་དེ་སྒོམ་མི་སྒོམ་མི་ཆ་མཉམ་དུད་འགྲོ་དང་འདུ་ཤེས་མེད་པའི་གི་ལྷ་ལུ་སྐྱེ་ཡར་འགྱོ། ཏེ་དེ་བཟུམ་རྩ་ལས་ར་སྲིད་ར་མི་སྲིད་ཟེར་ཞུ་ནི། ད་དེ་ང་ར་གི་རྣ་ར་བོར་ཐོན་ཏེ། ད་ག་དེ་སྦེ་འདུག་ད། དེ་ཅིག་ན་སློབ་དཔོན་ཆེན་པོ་དེ་ཅིག་སྒོམ་གནང་ད་ལུ་ཨོཾ་མུ་ནི་ཨོཾ་མུ་ནི་ཨོཾ་མུ་ནི་གི་སྒོམ་གྱི་དོན་ཆུ་ཐུང་ཐུང་སྦེ་གནང་ཟེར་གསུངས་ནུག། དེ་ལས་མི་དེ་ཁ་གིས་དེ་ཅིག་ལ་ཡུན་ཐུང་ཐུང་གནང་ད་ལུ་ཡུལ་འདི་གཅིག་ལུ་བདག་པོ་བཟུང་སྟེ་གནང་ནི་ན་ད་ཡུལ་སོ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 ་བཟུང་སྟེ་ག་དེ་སྦེ་གནང་ནི་ན་ད་ཁ་ཤས། ད་བདག་ཏུ་བཟུང་ནི་འདི་སྒོམ་གྱི་གྲས་མི་ཚུད་ཟེར་ཞུ་ནི། ཤེས་བཞིན་གྱི་གསལ་ངར་དང་བཅས་པའི་གི་སྒོམ་འདི་ཨ་ནི་ནུས་པ་འདི་ཡར་ལེགས་ཤོམ་སྦེ་སྡོད་ར་མི་བཏུབ་ཟེར་ཞུ་ནི། ནུས་པ་འདི་མར་ཉམས་ཅི་ཉམས་ཅི་ཡར་འགྱོ། ཏེ་ནུས་པ་འདི་ཉམས་ད་ར་དོ་རུང་གསལ་ངར་ཐོན། ཉམས་ད་ར་གསལ་ངར་ཐོན། ཉམས་ད་ར་གསལ་ངར་ཐོན་འགྱོ་མི་འདི་ཨིན་ཟེར་ཞུ་ནི། ད་དེ་ལས་ད་ཨ་ནི་འབདཝ་ད་ཐུང་ཀུ་ཐུང་ཀུ་སྦེ་ཉམས་ད་ར་ཡར་གསལ་ངར་ཐོན། ཉམས་ད་ར་ཡར་གསལ་ངར་ཐོན་འགྱོ་དགོཔ་འདི་ཏེ་གནམ་མེད་ས་མེད་གལ་ཆེ་དྲགས་ཨིན། ད་མ་གཞི་སྟོང་ཉིད་འདི་བཤད་པའི་སྒང་ལས་འདི་འཇམ་ཏོང་ཏོ་ཡོདཔ། ཏེ་ང་བཅས་ཤེས་རབ་སྙིང་པོ་ནང་སྟོང་ཉིད་མ་ཤེས་ག་དེ་བཤད་འདུག། དེ་ལས་ང་བཅས་ར་ད་ག་དེམ་ཅིག་ར་བཤད་ཡོད་ས་ཅི་རུང་ཏེ་དེ་གི་དོན་འདི་རང་གིས་མངོན་དུ་མ་གྱུར་པ་ཅིན་ཕར་དཔེ་ཆ་ནང་ལས་ཐོན་ཐོནམ་རོགས་ཀྱིས་སླབ་སླབ་རང་གིས་གོ་བ་ཅིག་གིས་འདི་མ་གཞི་ལས་ར་ཏེ་ཕན་ཐོགས་པ་ལཱ་ཁག་ར་འོང་ཟེར་ཞུ་ནི། ད་ག་དེ་སྦེ་འདུག་ལགས། སྒོམ་སྒོམ་ཟེརཝ་ད་ལུ་ང་བཅས་ར་གི་སེམས་འདི་ཡུལ་གཅིག་གི་ཐོག་ལུ་བཞག་ཞིནམ་ལས་ཕྱི་ཁ་ལུ་ཡེངས་མ་བཏང་པར་ཏེ་བཞག་སྟེ་སྡོད་ནི། དེ་འབདཝ་ད་ལུ་སྒོམ་ཟེརཝ་ད་ལུ་དེ་སྦེ་གི་ཁྲིད་ཁྲིད་གསུངས་འདུག། ང་བཅས་ར་ནི་གལ་ཆེ་འདི་གིས་སྦེ་ཏེ་སྐྱེ་གྲངས་སང་འདི་གིས་སྦེ་ཏེ་དེ་ཙམ་ཅིག་ལུ་སྒོམ་ཟེར་མེན། ཏེ་ང་བཅས་ར་ཟ་བའི་སྐབས་ལུ་ཏེ་འགྱོ་བའི་སྐབས་ལུ་འབད་རུང་ཏེ་སྒོམ་ཟེར། དེ་འབདཝ་ད་ལུ་དེ་སྦེ་ཟ་བའི་སྐབས་ལུ་བཞག་སྟེ་ཡོད་པ་ཅིན་ཏེ་ང་བཅས་ཀྱིས་ཤིང་འབྲས་ཅིག་ཟ་དགོ་ནི། ཏེ་ཤིང་འབྲས་ཟ་བའི་སྐབས་ལུ་ང་བཅས་ཀྱིས་ཆར་འདི་ཚུ་ཅིག་ཁར་ལུ་ཤེས་རྟོགས་འབད་བའི་ཞོར་ཁར་ལུ་དེ་ལས་དགའ་སྤྲོ་སྐྱེ་བའི་ཞོར་ཁར་ལུ་སྦེ་ཟ་རུང་མ་ཤིང་འབྲས་འདི་ཟ་ནི་འགོ་བཙུགས་རུང་མ་ཚོར། ཏེ་མཇུག་བསྡུ་མ་ཚོར་བར་སྦེ་ཟ་ར་བ་ཅིན་ཏེ་གོ་མི་འོང་པས། ཏེ་ང་ར་གི་དོགས་པ་ལས་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཤིང་འབྲས་ཨེ་པཱལ་བཟུམ་ཟ་འོང་། ཨེ་པཱལ་འདི་ང་བཅས་ཀྱི་ལག་པ་ལུ་བཟུང་ཞིནམ་ལས་ཏེ་ཨེ་པཱལ་འདི་གི་ཁ་དོག་འདི་ང་བཅས་ཀྱི་སེམས་ཁ་ལུ་ཆགས་འོང་། དེ་ལས་ང་བཅས་ཀྱིས་ཨེ་པཱལ་འདི་གུ་སོ་ཁ་ཅིག་བཏབ་སྟེ་སྦེ་ཟ་སྦེ་འབདཝ་ད་ལུ་ཏེ་ཚར་གཉིས་དེ་ཅིག་མངམ་ད་ལུ་དེ་གི་ཁུ་བ་འདི་ང་བཅས་ཀྱི་ལྕེ་ལུ་ཏེ་རོ་མྱོང་། དེ་ལས་དེ་བཀོལ་མ་གནང་བར་བཏངམ་ད་ལུ་ཏེ་བསིལ་བ་དང་འཇམ་པའི་གི་ཏེ་ཅིག་ང་བཅས་ཀྱི་སེམས་ཁ་ལུ་ཆགས་འོང་། སྦེ་ཨེ་པཱལ་འདི་གི་ཐོག་ལུ་གི་སྦེ་ཨ་ནི་སྦེ་ཟ་བ་ཅིན་ཏེ་གོ་མི་ན་ཟེར་དོགས་པ་ཅིག། ད་མ་གཞི་དེ་ནང་ལུ་ང་བཅས་ར་གི་རོ་འདི་ཉམས་སུ་མྱོང་མི་གི་ཁ་ཐུག་ལུ་སེམས་མ་ཡེངས་པའི་གི་སྒོམ་རྐྱབ་མི་གི་དྲན་ཤེས་འདི་གི་ཐོག་ལས་སྦེ་འབད་བ་ཅིན་ཏེ་དེ་སྒོམ་སྦེ་ར་འགྱོ་འོང་ཟེར་ཞུ་ནི། ད་དེ་འབདཝ་ད་ཨིན་རུང་དེ་ཕྱག་རྒྱ་ཆེན་པོའི་གི་དོན་དང་རྫོགས་པ་ཆེན་པོའི་གི་དོན་ངོ་མ་ནང་འདི་ལྷོད་མི་ཚུགས། ལྷོད་མ་ཚུགས་རུང་དེ་ལས་སེམས་མ་ཡེངས་པ་སྒྲུབ་ནི་གི་དོན་ནང་དང་པ་ར་སེམས་མ་ཡེངས་པ་འདི་སྒྲུབ་དགོ། ད་སེམས་ཡེངས་སྡོད་སྡོད་པའི་གི་ཁ་ལས་རྫོགས་པ་ཆེན་པོ་དང་ཕྱག་རྒྱ་ཆེན་པོའི་གི་དོན་བརྒྱ་དང་སྟོང་སྦེ་ར་བཤད་སྡོད་ས་ཅིག་རུང་ཕན་ག་ནི་ཡང་མི་ཐོགས་ས། ད་དོན་ངོ་མ་ལུ་མི་ལྟོཝ་ཅིག་གིས་དེ་ལས་ག་ནི་ཟ་ནི་མེདཔ་ཅིག་གིས་བཞེས་སྒོ་ཞིམ་ཏོང་ཏོ་གི་རྣམ་གྲངས་མ་འདྲཝ་ཅིག་ཁ་ལས་ཕར་གྱངས་ཁ་ག་དེམ་ཅིག་ར་བགྱང་ས་ཅིག་རུང་ལྟོཝ་བཀྱེསཔ་སང་ར་མི་སང་། ཏེ་དེ་བ་འདི་ཏེ་རང་གི་ལྟོཝ་བཀྱེསཔ་སང་ནི་གི་ཆེད་དུ་ལུ་ཇ་དང་ཟཝ་ཅིག་ར་རྫོགསཔ་ཟ་ས་ཅིག་རུང་དེ་གིས་ཕན་ཐོགས། ཏེ་ཨ་ནི་བཟུམ་འབདཝ་ད་ཕྲང་ཕྲང་ར་ཕྱག་རྒྱ་ཆེན་པོ་དང་རྫོགས་པ་ཆེན་པོ་ཟེར་མི་འདི་ངོ་སྤྲོད་ཕི་གི་རྟོགས་ནི་ཡོདཔ་འཇམ་སང་ས་སྦེ་ཐུགས་བཞེད་གནང་ནི་འདི་ངེའི་ཁ་ཐུག་ལས་འདི་ཏེ་འཛོལ་བ་སྦོམ་སྦེ་ར་ཆགས་དོ་ཟེར་ཞུ་ནི། ཨ་ནི་བཟུམ་འདི་ད་རེས་ནངས་པ་འཇའ་ཚལ་ར་འདུག་པ། དེ་ལས་རོགས་ཧེ་མ་བསྐལ་པ་གྲངས་མེད་མང་པོའི་གི་བར་དུ་ཚོགས་བསགས་སྒྲིབ་སྦྱང་འབད། བསྐལ་པ་མང་པོའི་གི་བར་དུ་ལུ་ཨ་ནི་གི་ལམ་ལུ་སྒོམ། ཤར་མི་ཚུ་གིས་འབད་མ་ཚུགས་མི་འདི་ང་བཅས་ར་ཆ་ཁྱབ་དུས་ཚོད་ཐུང་ཀུ་ཅིག་ནང་ཆ་མཉམ་སྟབས་གཅིག་སྦེ་ཤེས་ནི་ཡོདཔ་བཟུམ། རྟོགས་ནི་ཡོདཔ་བཟུམ་སྦེ་མནོ་བསམ་བཏང་འགྱོ་མི་ཚུ་ཧམ་པ་ར་ཆེཝ་མེན་ན་མནོཝ་མས། དེ་ལས་ད་ང་བཅས་ར་གིས་དེ་ཅིག་སྦེ་འཇམ་ཏོང་ཏོ་སྦེ་རྟོགས་ཚུགས་པ་ཅིན་ང་བཅས་དེ་སྦེ་བཞུགས་དགོཔ་དོན་དག་ག་ནི་ཡང་མིན་ནུག་པ། ཏེ་དེ་ལས་མེན་ན། ཐུགས་རྗེ་གནང་ཟེར་སྦེ་ར་ན་ང་བཅས་མར་ལས་ལེགས་ཤོམ་སྦེ་ར་འགྱོ་དགོ། ལམ་འདི་སྒྲིང་སྒྲིང་སྦེ་ར། ལམ་འོག་མ་འདི་ལུ་བརྟེན་ཡར་ལྟ་འགྱོ་བ་ཅིན་ཉེན་ཁ་ག་ནི་ཡང་མེད། ལམ་འོག་མ་འདི་ལུ་མ་བརྟེན་པ་ཅིན་ཉེན་ཁ་སྦོམ་ར་ཡོད། དེ་ལས་ད་ཨ་ནི་འབདཝ་ད་ད་ལྟོ་སེམས་མ་ཡེངས་པར་སྒྲུབ་ནི་འདི་ཏེ་གནམ་མེད་ས་མེད་ཀྱི་གལ་ཆེ་ཏོག་ཏོ་ཨིན་ཟེར་ཞུ་ནི། ད་ཨ་ནི་གི་ཐོག་ལས་སྦེ་འབད་ཞིནམ་རང་རང་སོ་སོ་གི་དེ་ལས་མོས་གུས་དང་འཁྲིལ་བརྩོན་པ་དང་འཁྲིལ་ཏེ་གི་སྦེ་ཏེ་རང་གི་ཉམས་མྱོང་འདི་ཚར་གཅིག་བ་ཚར་གཅིག་ཡར་དྲག་ཚར་གཅིག་བ་ཚར་གཅིག་ཡར་དྲག་སྦེ་འགྱོ་དོ་འོང་། དེ་ལས་ད་ཨ་ནི་ཡར་འགྱོ་ཡར་ལྷོད་པའི་སྒང་ལས་ཏེ་དེ་ལས་རྫོགས་པ་ཆེན་པོ་དང་ཕྱག་རྒྱ་ཆེན་པོའི་གི་དོན་འདི་ཏེ་ང་བཅས་ར་ཚུ་གིས་དེ་ལས་ཕར་ཐག་རིང་མི་ནང་ལུས་ར་མ་ལུས་པར་དེ་ལས་དེ་མངོན་དུ་གྱུར་ནི་གི་གོ་སྐབས་འདི་ཏེ་རང་བཞིན་གྱིས་ར་ཐོན་ཐོན་འོང་ཟེར་ཞུ་ནི། ཁ་ག་ལས་འབད་དོ། ད་ཡོན་གསུངས། ད་དེ་མེན་ཟེར་ཁ་ནང་ན་ནི་ཟེར་ཏེ། རྟོགས་པ་ཟེར་རུང་མ་པ་ང་བཅས་ག་ར་ལུ་ཕན་ཐོགས་ནི་གི་ཨིན་པས། དེ་ལས་མ་པ་ང་བཅས་ཞི་གནས་ཟེར་ནི་ཞི་གནས་སྒོམ་ད་ལུ་ཏེ་གནས་ས་གི་ས་གོ་ཅིག་ཏེ་ག་དེ་སྦེ་ཨིན་ན་ཨ་ནི་ལེགས་ཤོམ་སྦེ་ཨ་ནི་སྦེ་གསལ་ཏེ་གསུངས་གནང་པ་ཅིན་བཀའ་དྲིན་ཆེ་ནི་ཟེར་ནི། ག་ཅི་སྨོ་ཟེར་བ་ཅིན་དཔེར་ན་ང་བཅས་ཀྱི་དྲན་པ་སྐད་ཅིག་སྐད་ཅིག་རང་ཏེ་ང་བཅས་རྣམ་གཡེང་མ་པ་མ་ཡེངས་པར་དྲན་པ་གསལ་ཚུགས་ནི་གི་ཨིན་པས། ད་ཨ་ནི་སྦེ་ར་ག་དེམ་ཅིག་སྦེ་ང་བཅས་ཙིག་པ་ཟ་ཡི་ཟེར་ར་ང་ཙིག་པ་ཟ་དོ་སྨ་རེ་ཙིག་པ་ཟ་དོ་སྨ་རེ་ནོ་དེ་ར་འདྲོག་སི་ལུ་ཨ་ངོ་ཤ་ནི་བཟོ་ལུ་ལུ་ལས་འགྲོ་བ་ཅིན་ད་ཨ་ནི་ཡང་ཕན་མི་ཐོགས་ནི་མས་ཟེར། ཨ་ནི་སེམས་ཅན་ཡང་ད་རུང་དྲག་ཟེར་ནི་ཉེན་ཁ་འདུག་ཟེར་ནི་གི་ཟེར་ང་གི་ཁ་ཐུག་ལས་འབད་བ་ཅིན་ཨ་ནི་སྦེ། མ་གཞི་ཨ་ནི་མདོ་མཚན་ཉིད་ཐེག་པའི་ལུགས་ཀྱི་ཞི་གནས་ཀྱི་སེམས་གནས་པ་དགུ་འབད་མི་ཅིག་ཚར་གཅིག་ཨ་ནི་སྦེ་ལྷག་ཞིནམ་ལས་ངོ་སྤྲོད་ཕུལ་ནི་སྦེ་འདུག། ཏེ་རེ་རེ་བཞིན་དུ་སྒོམ་སྟེ་ཏེ་མར་བསྐྱལ་མི་ཚུགས་པས། མ་གཞི་བསྐྱལ་རུང་མ་བསྐྱལ་རུང་དུས་ནམ་ཅིག་ནང་ལུ་ཨ་ནི་ཆ་མཉམ་འདུས་ཐལ་འོང་། ད་ཨ་ནི་ནང་ལུ་ཚར་གཅིག་མར་ནངས་པ་གནངས་ཚེ་སྐོར་ཆ་ལས་ཨ་ནི་ཚར་གཅིག་མར་ཕུལ་དགོ་ནི་མས་ཟེར་ཞུ་ནི། ཞི་གནས་ཀྱི་སེམས་གནས་པ་དགུ་གི་མདོ་མཚན་ཉིད་ཐེག་པའི་ལུགས། ཨ་ནི་ནང་ལུ་རོགས་དགེ་ལུགས་ཕྱོགས་ཀྱི་ལམ་རིམ་ནང་ལས་འབད་བ་ཅིན་ཨ་ནི་གི་ལམ་འགྲོའི་ཚུལ་དང་མ་འདྲཝ་ཏེ་དེ་ལས་ལེ་ཤ་གསུངས་ཏེ་གི་སྦེ་འདུག། ཏེ་ང་ཧེ་མ་མ་པ་ཆོས་ལུ་དད་པ་མེད་མི་ཆོས་ལུ་དད་པ་ཡོད་ཟེར་ཞུ་ཡི། ཨིན་རུང་ར་ཏེ་ངོ་མ་དད་པ་སྐྱེ་ནི་གི་སྐྱེ་ཐངས་ཐབས་ཅིག་འདུག། ཏེ་ཨ་ནི་ག་ཅི་སྨོ་ཟེར་བ་ཅིན་ང་ཧེ་མ་ང་མར་རྒྱ་གར་ནང་སྡོདཔ་ད་ཏེ་ཨ་ནི་སྦེ་སྔོན་འགྲོ་རེ་བཏང་། ཏེ་སྔོན་འགྲོ་རེ་བཏངམ་ད་ཏེ་ཨ་ནི་སྦེ་མ་པ་ཐིམ་བཏང་དགོ་ཟེར་ཨ་ནི་སྦེ་བཏང་ད་ཏེ་ཆ་ཏེ་ཅིག་ལ་ལ་གི་ག་ལ་ལ་ཨ་ནི་སྦེ་ཕར་ག་ཅི་སྨོ་ཟེར་གི་ནང་འགྱོ་མ་བཏུབ་པས། ཏེ་ད་ཏེ་སྒོམ་རྐྱབ་མི་ལེགས་ཤོམ་ཅིག་མི་འོང་པས་ཟེར་ཨ་ནི་སྦེ་ཞུ་ཡི། ཏེ་ཨ་ནི་སྦེ་ད་ཤུལ་མ་ཤུལ་མ་སྦེ་ད་ཏེ་ང་བཅས་རྙིང་མ་ཁ་ཐུག་ལས་འབད་བ་ཅིན་ཏེ་ཨ་ནི་སྦེ་སྔོན་འགྲོ་གི་རྒྱུད་ནང་ལུ་ཏེ་ཨ་ནི་སྦེ་འཁོར་བ་སེམས་ཅན་ནང་ལས་ཏེ་མ་པ་ ད་རེས་ང་བཅས་ད་ལྟོ་འཕྲུལ་ཡང་གང་ཨིན་ན་ལེགས་པའི་ནང་ལུ་པ། ད་ཨ་ནི་འབདཝ་ད་ལུ་ཏེ་འཁྲིད་ནི་འདི་དང་ད་ངོ་མ་ལག་ལེན་འབད་ནི་འདི་ཏེ་ག་ཅི་ཁག་ཆེ་ཟེར་བ་ཅིན་ལག་ལེན་འབད་ཐབས་འབད་འབད་བ་ཅིན་ད་ལྟོ་མ་པ་ང་བཅས་སྒོམ་འདི་ཡང་ལག་ལེན་ཨིན། ད་ཨ་ནི་ཐོག་ཁ་ལུ་ཨ་ནི་ཐོག་ཁ་བཟུམ་ཅིག་སྦེ་ཏེ་འཕོ་བ་ཅིག་གནང་དགོ་ཅིག་འབད་བ་ཅིན་ཏེ་མི་འདི་ཚུ་ལུ་ཧེང་སྐལ་ཡང་མི་ཁོ་ཆོས་ལུ་ངེས་ཤེས་མ་འདྲཝ་ཅིག་འོང་ནི་ཨིན་ཟེར་ཨ་ནི་ཞུ་ནི། ད་ང་ཧེ་མ་བཟུམ་སྦེ་ཧེ་མ་སྔོན་འགྲོ་བཏང་ད་རྣམ་ཤེས་མི་མྱོང་བའི་འབད་བ་ད་བཏང་གི་བཏང་ཅི་ཏེ་ཤུལ་མ་འཕོ་བ་ལུ་ལྷོདཔ་ད་ཏེ་ད་ཅི་ལས་པའི་གསུང་འདི་ཚུ་ཨིན། ཨ་ནི་སྦེ་འཕོ་བ་གི་སྦྱང་བ་འབད། དེ་ནི་སྦྱང་བ་འབད་ཞིནམ་ལས་ཏེ་ང་བཅས་སྤྱི་ཏོག་ཁ་ལས་ཕར་དེ་ནི་སྦེ་ང་བཅས་ཚངས་བུག་ཁ་ལས་མར་ཨ་ནི་སྦེ་རྩྭ་ཀུ་ཤ་དངོས་སུ་སྦེ་བཙུགས་ནི། ད་ཨ་ནི་སྦེ་བཙུགསཔ་ད་ལུ་ད་ངོ་མ་ང་བཅས་འབད་བ་ཅིན་ཨ་ཙི་ཙི་འབད་རུང་ཚ་བའི་ཏེ་ཨ་ནི་སྦེ་འཕོ་བ་སྦྱང་སྦེ་འབདཝ་ད་ལུ་ཏེ་དངོས་སུ་སྦེ་བཙུགསཔ་ད་ལུ་ཏེ་ཁ་ཡང་མ་འཐོན་པར་སྦེ་གནམ་མེད་ས་མེད་ཨ་ནི་སྦེ་ཕར་ཚུར་འགྱོ་རུང་ཏེ་བུད་མ་འགྱོ་བར་ཨ་ནི་སྦེ་སྡོད་ཚུགས་ལོ། གནམ་མེད་ས་མེད་ཧ་ལས། དེ་ལས་ཨ་ནི་མ་བཙུགས་པའི་ཧེ་མ་ལུ་ཏེ་མགུ་ཏོ་ལུ་ཡ་ཨ་ནི་བཟུམ་འབདཝ་ད་ལུ་ཏེ་ཝའི་ཆོས་ཟེར་མི་འདི་མ་འདྲཝ་ཅིག་མས་ཟེར་མི་ང་ལུ་ཏེ་ངེས་ཤེས་ཨ་ནི་ཨ་ནི་བཟུམ་ཏེ་ལཱ་ག་ཅི་འབད་རུང་ཏེ་ཆོས་ཟེར་མི་ཐེག་པའི་བདེན་པ་ཨིན་མས་ཟེར་མི་འདི་ཨ་ནི་འབད་ནི་གིས་ད་རུང་ར་ཏེ་ཨ་ནི་ཞི་བའི་ཆོས་སྐོར་ལུ་ཏེ་དྲག་ཤོས་དང་ཏེ་ནཱ་ལས་ཏེ་མི་ཐུགས་རྗེ་གཅིག་སྒྲིལ་གྱི་ཐོག་ལས་སྦེ་ཨ་ནི་སྦེ་ད་རུང་ར་ཏེ་མ་པ་ང་བཅས་ང་གིས་ཏེ་ཧེ་མ་ཞུ་ཡི་ཞུ་ཟེར་ཏེ་ཨ་ནི་སྦེ་ནཱ་བཅའ་མར་གཏོགས་ཚུགས་པ་མི་ཚུགས་མི་ཤེས་པས། ཨིན་རུང་ར་ཤུལ་མ་གི་མ་འོངས་པ་གི་སློབ་དཔོན་འདི་ཚུ་རང་བཞིན་སྦེ་ད་རུང་ཨ་ནི་སྦེ་འཕོ་བ་གི་དེ་ལས་ཡང་ཏེ་ཨ་ནི་སྦེ་ལག་ལེན་དངོས་སུ་འཐབ་ནི་ད་ལྟོ་སྒོམ་རྐྱབ་དོ་ཟེར་ཨ་ནི་སྦེ་གནང་བ་ཅིན་ཏེ་བཀའ་དྲིན་ཆེ་ནི་ཟེར་ང་གིས་བསམ་འཆར་ཨིན། གཅིག་འདི་ང་བཅས་ག་ར་སྐྱེ་རྒ་ན་འཆིའི་སྡུག་བསྔལ་ལས་མ་གྲོལ་མི་དང་དེ་ལས་ག་ཅི་མ་འཇིགས་མི་ག་ཡང་མེད་ཟེར་ཨ་ནི་ད་ཨ་ནི་སྦེ་ང་བཅས་ད་སྤྱིར་བཏང་གི་ཆོས་འདི་ཚེ་འདི་ཕྱི་གཉིས་ཆ་ར་ལུ་ཕན་ནི་ཨིན་པས། ཨ་ནི་སྦེ་ད་ཏེ་ཚེ་ད་རེས་ལུ་ད་ངེས་སུ་སྦེ་ཕན་ཐོགས་ཟེར་རུང་ད་ཨ་ནི་སྦེ་ང་བཅས་ལག་ལེན་འཐབ་ནི་གི་དོན་ལུ་ཏེ་དཔེར་ན་ང་བཅས་ང་ར་གིས་འབད་རུང་ད་ང་ཤི་ནི་མས་ཟེར་མི་གི་མནོ་མི་འདི་དང་ཏེ་ཕར་མི་ཤི་མི་གི་རོ་མཐོངམ་ད་ལུ་ཏེ་མི་ཤི་མི་རོ་མཐོངམ་ད་ལུ་རྣམ་ཤེས་འདྲོག་སྟེ་འོང་མས་ཟེར་ཞུ་ནི་སྦེ་ག་ར་ལུ། ད་ཨ་ནི་འབདཝ་ད་གཞན་མི་འདི་ཚུ་ག་དེ་སྦེ་ཨིན་ག་མི་ཤེས་པས། ཨིན་རུང་ང་ར་གི་ཉམས་མྱོང་དང་ང་ར་གི་བསམ་ཚུལ་ལས་འབད་བ་ཅིན་ད་ཨ་ནི་སྦེ་ཏེ་ཨ་ནི་མི་ཤི་ཤི་གི་རོ་གི་སྦོ་ལོགས་ཁར་འགྱོཝ་ད་ལུ་ད་ནཱ་ལུ་འདྲོག་ནི་མེདཔ་ཅིག་གི་ཨ་ནི་ཐབས་ལམ་ཅིག་དང་དེ་ལས་གོམས་ཐབས་ཅིག་ག་བཟུམ་ཅིག་ཨ་ནི་ཅིག་གསུང་གནང་ཟེར་ད་ང་ཡང་གསུང་ཞུ་ནི་ཅིག། ད་དེ་ཚུ་ར་འདི་གནམ་མེད་ས་མེད་ཁྱད་ག་ནི་ཡང་མིན་ནུག་མེན་ན་ལགས། ད་དད་པ་སྐྱེ་ནི་ར་འདི་ང་བཅས་ར་ཆ་ཁྱབ་ད་སྐྱེས་བུ་ཆུང་ངུ་འབྲིང་ཆེན་པོ་སྐྱེས་བུ་ཆེན་པོའི་ཡང་ཆོས་ཀྱི་གདམས་ངག་འདི་ཚུ་མར་བཤད་པའི་སྒང་ལས་ཏེ་དེ་དང་བསྟུན་མི་གི་དེ་ལས་རོགས་དད་པ་ཡར་སྐྱེས་ཏེ་གི་སྦེ་ཐོན་མས། ང་བཅས་ར་ལས་འབྲས་ཀྱི་ཆོས་འདི་ཚུ་དང་ད་དེ་ལས་ཐེག་པ་ཆེན་པོའི་གི་ཆོས་འདི་ཚུ་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཚུ་དང་ཕྱད་པའི་སྒང་ལས་ཏེ་རང་རང་སོ་སོ་གི་དད་པ་འདི་ཚུ་དེ་སྦེ་སྐྱེ་འོང་ནི་ཨིན་མས་ཟེར་ཞུ་ནི། ད་དེ་ཚུ་ཐད་ལུ་ཏེ་ཆོས་དེ་དང་དེ་གི་གནད་ཁ་དང་འཁྲིལ་ཏེ་གི་སྦེ་སྐྱེ་འགྱོ་ནི་མས། ད་འཕོ་བ་དང་དེ་ཚུ་གི་ཐད་ལུ་ལྷོདཔ་ད་ཡང་དེ་ལས་ང་བཅས་ར་ལོག་ཤུལ་མ་གི་དུས་ཚོད་ཚུ་ཐོབ་པ་ཅིན་མ་གཞི་འཕོཝ་འདི་སྦྱངམ་ད་ཉུང་མཐའ་ར་ཞག་བདུན་བདུན་དེ་རེ་འདི་ཉིནམ་གཅིག་ལུ་ཐུན་ཐེངས་བཞི་བཞི་དེ་རེ་སྦེ་བཅད་དེ་གི་སྦེ་སྦྱང་མ་ཚུགས་པ་ཅིན་ཏེ་ལ་ལུ་ཅིག་ལུ་རྟགས་ཐོན་མ་ཚུགས་པར་ཨ་ཙི་ཙི་ལཱ་ཁག་འདུག་པ། དེ་ལས་ཨ་ནི་སྦེ་སྦྱང་དགོ་དུས་ཡུན་དེ་ཚུ་ཏེ་ར་དགོ་པས་ཟེར་ཞུ་ནི། ད་རོགས་ལུ་འདྲོག་མ་འདྲོག་འདི་ང་བཅས་ར་སོ་སོ་གི་བག་ཆགས་མས་མེན་ན། ཏེ་ལ་ལུ་ཅིག་གིས་རོགས་ག་དེམ་ཅིག་ནང་ར་སྐྱེ་རུང་འདྲོག་ནི་མིན་ནུག། ལ་ལུ་ཅིག་གིས་ཨ་ཙི་འབདཝ་ཅིན་འདྲོགཔ་མས། ཨིན་རུང་ཡང་ང་བཅས་ར་ཆོས་ཀྱི་སྒོ་ལས་སྦེ་འབད་བའི་སྒང་ལས་ཏེ་ཆོས་ཀྱི་དོན་དག་འདི་ཚུ་ཤེས། ད་དེ་ཚུ་གི་ཉམས་ལེན་དང་ད་དེ་ཚུ་གི་གོ་བ་འདི་ཚུ་ལུ་བལྟ་བའི་སྒང་ལས་ཏེ་དེ་ལས་ཏེ་འདྲོག་དགོ་པ་ཅིན་ད་ལྟོ་ང་བཅས་ར་ཨ་ནི་སྦེ་སྡོདཔ་ད་འདྲོག་དགོ་པས། ཏེ་ག་ཅི་སྦེ་ཟེར་བ་ཅིན་ད་ད་ལྟོ་སྤར་ནི་འདུག། ད་དེ་ལས་ཁ་ལས་སླབ་ནི་འདུག། ཏེ་ད་ལྟོ་མ་འདྲོག་པ་ཅིན་ལྟ་མ་བུང་བའི་ཐོན་འགྱོ། སྤར་ནི་མེད། ག་ནི་སླབ་ནི་མེད། ཕི་གི་ཚུ་ག་ནི་འབད་ནི་མེད་པར་དེ་ལུ་འདྲོག་དགོཔ་ཅིག་མ་གཞི་ར་མིན་ནུག། ཏེ་ཕི་རོགས་གཙང་བཏང་དེ་ག་ལས་མ་གཞི་ལས་སྤར་ར་མེད་པ་ཡ། ཏེ་ད་ཏེ་ང་བཅས་ར་གཙོ་བོ་སེམས་ཀྱི་འཆར་སྣང་གིས་སྦེ་དེ་ལས་རྣམ་རྟོག་གིས་སྦེ་བཟོ་འགྱོ་ཡི་གི་ཁྱད་པར་ཅིག་མ་གཞི་ང་བཅས་ནང་ཁོག་ནང་རྩ་རླུང་གི་བྱེད་པ་གི་ཁྱད་པར་ཅིག་ཡོདཔ་ད་མི་ལ་ལུ་འདྲོག་ནི་མང་སུ་ཅིག་ལ་ལུ་འདྲོག་ནི་མེདཔ་ཅིག། ཨ་ནི་བཟུམ་སྦེ་སོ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 ་འདུག་མེན་ན། ང་བཅས་ར་གི་རྩ་རླུང་གི་བྱེད་པ་གི་ཁྱད་པར་གྱིས། ད་ཨ་ནི་བཟུམ་སྦེ་ཅིག་ཨ་ནི་སྦེ་འགྱོཝ་མས། ཅིག་འདི་ཨ་ནི་སེམས་ཀྱི་མནོ་བསམ་བཏང་ཐངས་ཀྱིས་སྦེ་འབད་ཤོང་། ཝེ་ནཱ་སྤར་ནི་ཡོད་མི་ལུ་མི་འདྲོག་པ། ད་ཕར་སྤར་ནི་ར་མེད་མི་འདི་ཚུ་ག་ནི་མེད་པས། ག་ཅི་སྦེ་འདྲོག་དགོཔ་ཨིན་ན་མནོ་བ་ཅིན་ཏེ་མི་འདྲོག་ནི་མས་མེན་ན། དེ་ལས་ད་ཏེ་ཕི་སྤར་ར་མེད་པས། ཏེ་ག་ནི་མེད་པས། ཏེ་ཚོགས་བདའ་ཡང་མི་བཏང་མས། འབོ་ཡང་མི་དྲང་ནི་མས། ཏེ་དེ་གིས་ག་ནི་མེད་པས། ཏེ་དེ་ལས་ད་ཨ་ནི་འབདཝ་ད་དེ་ཚུ་འདི་ཁྱད་པར་ག་ནི་མེད་ནི་མས་ཟེར་ཞུ་ནི།